ཐབས་བསྐྱེད་པའི་གི་རིམ་པ་འདི་ཚུ་ལུ་ཏེ་ཞུགས་པའི་གི་སྐབས་དེ་ལུ་ཏེ་རང་འདོད་ལྷ་ཉིད་སྐྱ་རེངས་ལྕགས་ཀྱུ་ཡིས་ཟེརཝ་ལས་ཏེ་དཔེར་ན་ལུ་དྲོ་པ་ཏེ་ནམ་ལངས་རནམ་ད་ལུ་ཏེ་དང་པ་སྐྱ་རེངས་ཤར་དགོ། སྐྱ་རེངས་དེ་ལས་འབད་བརྟེན་ཏེ་སྦེ་ཏེ་དེ་ལས་ང་བཅས་ར་ནམ་གྱི་མཐའ་འདི་ཚུ་ལེགས་ཤོམ་སྦེ་བསྲིང་ཚརཝ་ད་དེ་ལས་ཉིམ་འདི་ཚུ་ཤར། ཉིམ་འདི་གིས་སྦེ་ང་བཅས་ར་ཏེ་ད་ས་གཞི་ནང་ལུ་ཏེ་ཁྱབ་སྟེ་གི་སྦེ་འཇིག་རྟེན་ལུ་བདེ་སྐྱིད་བྱིན་དགོ་པ་སྨོ། ཨ་ནི་གི་གཟུགས་སུ་བཀོད་བཀོདཔ་མས་ལགས། རང་འདོད་ལྷ་ཉིད་སྐྱ་རེངས་ལྕགས་ཀྱུ་ཡིས། དག་པའི་གཟིགས་མོ་འཆར་ཀའི་གདོང་བཀུག་པས་ཟེར། ད་གཙོ་བོ་ནཱ་ཐ་མལ་གྱི་ཏེ་ཞེན་པ་སྦྱང་ནིའི་ཆེད་དུ་ལུ་བསྐྱེད་རིམ་གྱི་ཏེ་ད་ང་བཅས་ར་སྦྱང་བ་འདི་ཚུ་མཛད། བསྐྱེད་རིམ་གྱི་ལམ་འདི་ཚུ་བསྒོམ་པ་ལས་བརྟེན་ཏེ་མངོན་པར་འདོད་པ་བྱང་ཆུབ་ཆེན་པོ་ཞེས་ཟེར། ཏེ་བསྐྱེད་རིམ་གྱི་འབྲས་བུ་མཐར་ཐུག་བྱང་ཆུབ་ད་ཨ་ནི་རྩི་ནི་ཡོདཔ་སྨོ། ད་ཨ་ནི་གི་ཏེ་ད་ཆེན་པོ་ཞེས་བསྔགས་པའི་ཉིན་མོའི་དཔལ་ལ་རེག་པའི་བརྡ་ཟེར། ད་ཨ་ནི་ལས་མར་འབད་ཞིནམ་ལས་ཏེ་ང་བཅས་ར་རྫོགས་རིམ་ལམ་རྫོགས་རིམ་ལུ་ཏེ་སྦྱང་བའི་གི་སྐབས་དེ་ལུ་མ་འདྲིས་འགྲོ་ལ་བྱམས་པའི་སྐྱོང་ཕྲན་གྱིས། ཕྱི་རོལ་དབེན་ལ་གུས་པ་ལྷོད་གྱུར་ཀྱང་ཟེར། ཏེ་ད་གཙོ་བོ་འདི་ཀུན་མཁྱེན་རིན་པོ་ཆེ་ཁོ་ར་ཏེ་ད་གཙོ་བོ་ཁོ་གི་སྐུ་གོང་མ་འདི་རྒྱལ་པོའི་གི་སྲས་ཨིན་མས། དེ་བཟུམ་སྦེ་ཏེ་ཁོ་ར་འབད་ས་ཅིག་རུང་པཎྜི་ཏ་ཆེན་པོ་མཁས་གྲུབ་ཆེན་པོ་འབད་ནི་ཆ་མཉམ་གྱིས་གཙུག་ཏུ་བཀུར་ཏེ་གི་འབདཝ་ད་ལུ་ཏེ་ཆོས་སྲིད་ཀྱི་བྱ་བ་ག་ཅི་མཛད་དགོཔ་ཐོན་སྦེ་སྦེ་ཏེ་མ་འདྲིས་འགྲོ་ལ་བྱམས་པའི་སྐྱོང་ཕྲན་གྱིས་ཟེར། མ་སེམས་ཅན་འདི་ཚུ་ལུ་ཏེ་མ་འདྲིས་པའི་གི་མཛའ་བཤེས་ཆེན་པོ་སྦེ་སེམས་ཅན་གྱི་བྲན་གཡོག་སྦེ་འགྱོ་དགོཔ་ལས་ཕྱི་རོལ་དབེན་ལ་གུས་པ་ལྷོད་གྱུར་ཀྱང་ཟེར། ཏེ་ལོ་གསུམ་ཕྱོགས་གསུམ་ཨིན་ཟེར་ཨ་ནེ་སྦེ་ཨིན་ཟེར་འབྲུག་པའི་རྒྱལ་མཚན་བཙུགས་ཏེ་གི་དབེན་པའི་རི་ཁྲོད་ལུ་གནམ་མེད་ས་མེད་བཞུགས་མ་ཚུགས་ས་ཅིག་རུང་སོང་མས། གཙོ་བོ་འདི་ནང་ཁོག་ནང་སེམས་འདི་དུས་ནམ་ར་འབད་དེ་འབད་ས་ཅིག་རུང་ཏེ་ད་བསམ་གཏན་གྱི་ངང་ལས་གཡོ་བ་མེད་པར་ཏེ་ཨ་ནེ་སྦེ་བཞུགས་ནི་འདི་གིས་ཏིང་ངེ་འཛིན་གྱི་ངང་ལས་བཞུགས་ནི་འདི་གིས་ཏེ་མ་ཡེངས་ལམ་དུ་སྤང་གཉེན་རོ་མཉམ་པས། སེམས་དཔའི་སེམས་བརྟན་དཔའ་ཞིང་སྒྲིམ་པ་ཐོབ་ཟེར། ཕྱི་ཁ་ལུ་ཏེ་ང་ལོ་གསུམ་སྤྱད་པའི་ལོ་ཨ་ནེ་སྦེ་འབད་ཡི་ལོ་ཟེར་གྱི་རྣམ་གཞག་འབད་མ་ཚུགས་ཏེ་འབད་ས་ཅིག་རུང་ནང་ཁོག་ནང་ཐུགས་འདི་ཏེ་ལྟ་བུ་ན་བོ་ཏེ་ད་མཉམ་བཞག་གི་ངང་ལས་གཡོ་བ་མེད་པར་ཏིང་ངེ་འཛིན་གྱི་ངོ་བོ་ལུ་བཞུགས་ནི་འདི་གིས་ཏེ་ང་ར་སེམས་དཔའི་བསམ་གཏན་དཔའ་ཞིང་སྒྲིམ་པ་ཐོབ་ཟེར། ཏེ་གཙོ་བོ་ཏེ་ད་རྣལ་འབྱོར་པ་ངོ་མ་ཨིན་བསམ་གཏན་པ་ངོ་མ་ཨིན་ཟེར་ཏེ་ང་ར་ལུ་ཡང་དེ་བཟུམ་མའི་གི་ངེས་ཤེས་ཡོད་ཟེར་མས་ལགས། ད་ཨ་ནེ་སྦེ་འདུག་ཟེར་ཞུ་ནི། ད་དེ་ལས་ད་ནཱ་ལས་མར་ཏེ་ད་ང་བཅས་ར་ཀུན་མཁྱེན་རིན་པོ་ཆེ་གི་ཏེ་ད་ག་ཅི་ལོ། ད་ཡ་མཚན་ཆེ་གི་ལོ་རྒྱུས་ལེ་ཤ་ཅིག་འདུག་ལགས། ད་དེ་ཚུ་བཤད་དགོ་པ་ཅིན་བཤད་མི་ཚར། ཏེ་དེ་ལས་རིམ་པ་བཞིན་དུ་སྦེ་འབད་ཞིནམ་ལས་ཏེ་ཚར་གཅིག་ཏེ་ཁོ་ར་མར་ག་ཅི་ལོ། ཀུན་མཁྱེན་རིན་པོ་ཆེ་ཏེ་མར་བྱ་ཡུལ་ལུ་ཏེ་བཞུགས། ཨ་ནི་གི་སྐབས་ལུ་ཡར་བོད་ལུ་ཏེ་གཙང་ལ་བ་མི་ནད་ཅིག་ཐོན་ཏེ་ཡོད་དོ་མས་ལགས། ད་རེས་ནངས་པ་གི་ཀོ་བིཌ་19བཟུམ་སྦེ། དེ་ལས་ཨ་ནེ་སྦེ་མར་བཞུགས་སྦེ་འབད་གི་མནལ་ལམ་ཅིག་ནང་ལུ་ཏེ་ད་རྗེ་མཐུ་སྟོབས་ཞབས། ཏེ་མཐུ་སྟོབས་ཡོན་ཏན་ཡེ་ཤེས། ཏེ་ད་མནལ་ལམ་ནང་བྱོན་ཏེ་གི་སྦེ་ཏེ་ང་ཟླཝ་ཕྱི་མའི་གི་ཚེས་8ལུ་ཏེ་ང་ལྕང་ལོ་ཅན་དུ་འགྱོཝ་ཨིན། ཏེ་ད་ཁྱོད་དང་ཚར་གཅིག་ཕྱད་དགོ་པས་མནོ་སྟེ་འོངམ་ཨིན་ཟེར་གཉིད་ལམ་འདི་ཨ་ནེ་སྦེ་རྨིས་ཅི་ཟེར་མས། མནལ་ལམ་འདི་ཨ་ནེ་སྦེ་རྨིས་ཅི། དེ་ལས་དེ་དུས་ཏེ་ད་གཉལ་ལོ་རོང་དུ་འབྲུམ་བུའི་ནད་ཟེར་ད་ཡར་བོད་གཉལ་ལོ་རོང་ཟེར་མི་ནང་ལུ་ད་ང་བཅས་ར་མི་གི་ནད་མི་ནད་འབྲུམ་བུ་གི་ནད་ཐོན། ཏེ་ད་ཨ་ནེ་སྦེ་ཏེ་གནམ་མེད་ས་མེད་ཀྱི་དཀའ་ངལ་ཡོད་དེ་གིས་ཨིན་ཏེ་འབད་ས་ཅིག་རུང་ཏེ་ཁོ་ར་གི་བླ་མའི་གི་གཉིད་ལམ་འདི་ཚུ་ཏེ་ད་མནལ་ལམ་ནང་ལུ་བླ་མ་གིས་ཏེ་ད་ཨ་ནེ་སྦེ་ཏེ་ཞལ་གཟིགས་འབདཝ་ལས་ཏེ་ད་དྲན་མེད་ཀྱི་གདུང་ཤུགས་ཀྱིས་སྦེ་ཏེ་ད་བླམ་དང་ཨིན་ཅི་མིན་ཅི་ཚར་གཅིག་མཇལ་བར་འགྱོ་དགོ་པས་མནོ། ཏེ་ད་ཡར་འགྱོ་ནི་འབདཝ་ད་ལུ་ཏེ་མར་བྱ་ཡུལ་གྱི་རྒྱལཔོ་གིས་ཏེ་ད་རེས་ཏེ་གནམ་མེད་ས་མེད་ཀྱི་ཡར་ལམ་ཁ་ལས་ཕར་ད་ཨ་ནེ་སྦེ་འབྲུམ་བུ་གི་ནད་ཐོན་ན་ཚ་སྦོམ་སྦེ་འདུག། ལས་གཟབ་གཟབ་འབད་དགོ་ཟེར་མ་བྱོནམ་དྲག་ཟེར། ཁྲོམ་ཐོག་ཆོད་དུས་རྟ་ཁ་འཐེན་ཟེར། ང་བཅས་ར་ཁྲོམ་ཐོག་ཆོད་པའི་སྐབས་སུ་ད་ལྟོ་དགུང་ལོ་གཞོནམ་སྦེ་ཏེ་བཞུགས་པའི་གི་ནམ་དུས་ལུ་ཏེ་ད་ཐུགས་གཟབ་གཟབ་མཛད་དགོ་ཟེར། མ་བྱོནམ་དྲག་ཟེར་ཏེ་རྒྱལ་པོ་གིས་ཏེ་བྱ་ཡུལ་རྒྱལ་པོ་གིས་ཏེ་སྒུག་སྟེ་འབད་ས་ཅིག་རུང་དེ་ལས་མ་སྡོད་པར་ད་ཁྱད་མེད་ང་བློ་བླ་མ་ལུ་བཀལ་བ་ཅིན་ཏེ་ད་སྐྱོན་མི་འོང་ཟེར། དེ་ལས་ཏེ་མར་ལས་ཡར་སྦེ་རིམ་པ་བཞིན་དུ་སྦེ་དེ་ལས་ཡར་རིམ་པ་བཞིན་དུ་ཏེ་ར་ལུང་ལུ་ཏེ་རྗེ་མཐུ་སྟོབས་ཞབས་མཇལ་བར་བྱོན་ཡི་ཟེར་མས་ལགས། ཏེ་ཕྱག་དཔེ་ཤིན་ཏུ་ཏེ་ཡར་བྱོན། ཏེ་ད་རྗེ་མཐུ་སྟོབས་དེ་ཁོ་ཕར་ར་ལུང་མེན་མས། ཕར་བག་གྲོ་རྡོར་གླིང་ལུ་བཞུགས་ནུག་ཟེར་མས་ལགས། ཏེ་བག་གྲོ་རྡོར་གླིང་ལུ་ཏེ་བཞུགས་སྦེ་སྦེ་ད་ཨ་ནཱ་ལུ་ཏེ་ཕར་བྱོན། ཏེ་རྗེ་གི་ཕྱག་དབང་བཅར། མཐུ་སྟོབས་དེ་མཐུ་སྟོབས་ཡོན་ཏན་ཡེ་ཤེས་ཀྱི་ཞབས་ས་ལུ་བཅར། ཕྱག་ཕུལ་འབདཝ་ལས་བླམ་གནམ་མེད་ས་མེད་ཀྱི་ཐུགས་མཉེས་ར་དེ་ལས་ཏེ་དཔེ་ཆ་གི་སྒྲོམ་ཆ་མཉམ་ར་ཚུར་བཏོན་ནཱ་འབག་ཤོག་ཟེར། ད་ཨ་ནི་ཏེ་དཔེ་ཆ་ཆ་མཉམ་ར་ཏེ་ཀུན་མཁྱེན་རིན་པོ་ཆེ་གིས་ད་སྐུ་མདུན་ལུ་བསྐྱལ། དེ་ལས་ཏེ་ཆོས་ཐམས་ཅད་ཀྱི་བདག་པོ་ཁྱོད་ཨིན་སྨ་རེ་ཟེར། ཁོ་ཡི་གི་ཐོས་པའི་གི་ཆོས་ཆ་མཉམ་ར་ད་རྩིས་ཁྱོད་ར་ལུ་ཕུལ་ཡི་ཟེར། དེ་ལས་སྦེ་མར་མཇུག་ལྷ་མོའི་གི་དབང་བཞི། ད་ད་རེས་ནངས་པ་ལྷ་མོའི་གི་དབང་བཞི་རྒྱུན་ཆད་སོ་ཡི་པ་ཏེ་སྨོ་ཤིག་ལགས། ལྷ་མོའི་གི་དབང་བཞི་འདི་ཧེ་མ་བྱམས་མགོན་འགོ་ཚུན་ཚོད་འདུག་པ་སྨོ་ལགས། ཏེ་ཨ་ནཱ་ལས་ཏེ་བྱམས་མགོན་ངག་དབང་རྒྱལ་མཚན་མེན་ལགས། མར་ག་ཅི་ལོ་བྱམས་མགོན་ད་སྡོད་སྨ་རེ། ད་བྱམས་མགོན་གྱི་མཚན་ང་བཅས་ཀྱི་རྗེ་ཞིང་གཤེགས་པ་གི་རྩ་བའི་བླམ་ཨིན་མས། ད་བྱམས་མགོན་གྱི་མཚན་ཡང་ཐོན་མི་ཚུགས་པས་སྨ་རེ། ད་འབདན་ད་སྒྲིབ་དོ་ད་འབདན། ད་ཨ་ནི་སྦེ་འབད་ཞིནམ་ལས་ཏེ་ལྷ་མོའི་གི་དབང་བཞི་འདི་ཚུ་ཏེ་རྫོགས་པ་གནང་སྦེ་སྦེ། ཏེ་རྫོགས་པ་གནང་འབད་ཞིནམ་ལས་ཏེ་ཨ་ནི་གི་སྐབས་སུ་ལུ་ཏེ་དཔལ་ལྡན་ལྷ་མོ་ལུ་བཀའ་གནངམ་མས་ཟེར་མས། ཏེ་ད་ཨ་ནི་ལྷ་ ལྷ་མོ་ལུ་ད་ཆོས་ཆུང་ཀུ་ཅིག་གུ་ལུ་ཏེ་ཁོ་རའི་གི་སྲུང་མ་ཨིན། སྐུ་ཚེ་སྔ་མ་གི་སྐབས་ལས་ར་ཏེ་དཔལ་ལྡན་དུད་སོལ་ལྷ་མོ་ཟེར་མི་འདི་ཇོ་བོ་ནཱ་རོ་ཏ་པ་གི་སྲུང་མ་ཨིན་མས་སྨོ་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ཁྱོད་ང་ལུ་མི་དགོ། ཏེ་ད་རེས་ལས་ཏེ་ཁྱོད་ཀུན་མཁྱེན་འབྲུག་པ་རིན་པོ་ཆེ་གི་ཏེ་ཕྱག་ཞུ་སྟེ་གི་སྲུང་། ལུས་དང་གྲིབ་མ་བཞིན་དུ་འགྲོགས་ཏེ་གི་སྦེ་ཏེ་ཁོང་གིས་ཅི་བཅོལ་ཡི་གི་ལས་དེ་དག་ཐམས་ཅད་ཁྱོད་ཀྱིས་ཐོགས་མེད་དུ་སྒྲུབ་དགོ་ཟེར་ཏེ་བཀའ་གནང་སྦེ་སྦེ་ད་ཨ་ནི་ལས་ཏེ་དེ་ལས་ཀུན་མཁྱེན་རིན་པོ་ཆེ་གིས་ཡར་ལོང་ཏེ་ད་བླ་མ་བསྟན་པ་དང་འགྲོ་བའི་གི་དོན་ལུ་ཏེ་ད་ཡུན་རིངམོ་སྦེ་བཞུགས་དགོ་ཟེར་ཏེ་སྨོན་ལམ་བཏབ་པའི་གི་མཐའ་ལུ་ད་ང་ཏེ་འདུས་བྱས་ཐམས་ཅད་མི་རྟག་པ་ཨིན་མས། ག་ཏེ་ག་དེ་སྦེ་ར་ཨིན་རུང་འདུས་བྱས་ཀྱི་ཏེ་ད་མི་རྟག་པའི་གི་མཐའ་ལས་མ་འདས་པ་ཨིན་ཟེར་གསུངས་སྦེ་སྦེ་དེ་ལས་ཕྱག་ཞུ་མི་འདི་ལུ་བཀའ་གནངམ་མས་ཟེར་མས། ལྷ་མོའི་གི་ཐང་ཀ་ཅིག་ཡོདཔ་ཨ་ནི་འབག་ཤོག་ཤིག་ཟེར། ཏེ་ཕྱག་ཞུ་མི་འདི་གིས་ལྷ་མོའི་གི་ཐང་ཀ་ངོ་འཛོལ་ཏེ་ཐང་ཀ་གཞན་ཅིག་འབག་འོངམ་ད་ལུ་ཨ་འདི་མེན། ཨ་ནི་གོས་ཐང་ལྷ་མོའི་གི་གོས་ཐང་ཆུང་ཀུ་ཅིག་ཡོད་ཟེར། ད་ཨ་ནི་གོས་ཐང་ཆུང་ཀུ་འདི་ཏེ་ཡར་བླ་མའི་ཕྱག་ལུ་ཕུལཝ་ད་ཏེ་བླ་མ་གིས་དེ་ལས་ད་ཨ་ནི་ཏེ་ད་ཀུན་མཁྱེན་རིན་པོ་ཆེ་ལུ་གནང་། ད་ཨ་ནི་དང་མ་བྲལ་བར་སྦེ་སྦེ་ཏེ་ཐང་ཏེ་ཁྱོད་ཀྱི་སྲུང་མ་འདི་མོ་ཨིན་ཟེར། ཏེ་བླ་མ་གིས་ཏེ་མཐའ་མཇུག་གི་ཞལ་ཆེམས་ཟེར་རུང་ཤུལ་བཞག་ཟེར་རུང་ཨ་ནི་གནང་སྦེ་ད་ཨ་ནི་ཐང་ཀ་འདི་ཀུན་མཁྱེན་གྱི་གཟིམ་ཅུང་ནང་ལུ་བཅང་བཞགཔ་ད་ལུ་ལྟ་བུ་ན་བུ་ལྷ་མོ་གིས་ཨ་ནི་ཐང་ཀ་འདི་གི་ཐུགས་ཀ་ལས་ཏེ་འོད་ཧོནམ་ཅིག་ཏེ་ཧོན་ཡུ་ཡུ་སྦེ་འཕྲོ་སྟེ་གི་སྦེ་ཏེ་ཨ་ནི་སྦེ་བྱུང་ནི་ཡོད་ཟེར་མས། ཏེ་ལོག་ཤུལ་ཤུལ་མ་ཏེ་དེ་ལས་པད་དཀར་གྲྭ་ཚང་ནང་ལུ་ཏེ་མི་ནད་ཀྱི་ད་རྒྱུན་འདི་ཚུ་ཨ་ནི་འདི་ཚུ་མི་ནད་འདི་ཚུ་ཐོན་ཏེ་འབདཝ་ད་ལུ་ད་ཨ་ནཱ་ལུ་ང་བཅས་ར་ད་རེས་ནངས་པ་གྲོང་གསོལ་ཁ་ནང་ལུ་བཏང་ནི་ཡོད་མི་གི་ལྷམ་བསྡུས་པའི་གི་གསོལ་ཁ་ཡང་ཨ་ནི་བརྩམས་ཏེ་གནང་། ད་ཨ་ནི་མར་མཇུག་ལས་ཏེ་འདོད་གསོལ་འདི་ཏེ་འདུས་པ་པདྨའི་འབྱུང་གནས་འདི་ཉིད་དུ། མཁས་པ་ངང་པའི་དེད་དཔོན་ཀུན་འདུས་ནས། པད་དཀར་བཞད་པའི་དྲི་བསུང་གིས་མཚན་པའི། དམ་ཆོས་འབྲུ་ལྔ་འདོན་ཡང་རྟག་གི་མཛོད་ཟེར་མར་མཇུག་གི་འདི་འདོད་གསོལ་འདི་ཨ་ནི་ལགས། ད་འགོ་ལས་མར་ཡར་ལས་མར་ཨེ་ཝཾ་རང་སྣང་གསུམ་སྒྲུབ་ལས་མར་ཏེ་ང་བཅས་ར་ཨ་ནི་ག་ཅི་ལོ་གྲོང་གསོལ་ཁ་ནང་ཡོད་མི་ལྷམ་བསྡུས་འདི་ཨིན་པས། ཏེ་ལྷམ་བསྡུས་པའི་གི་ནང་ལས་ཏེ་ལྷམ་བསྡུས་པའི་གི་བསྟོད་པ་འདི་ཏེ་གནམ་མེད་ས་མེད་ཀྱི་གསང་སྔགས་ཀྱི་ཏེ་ང་བཅས་ར་ཐབས་བསྐྱེད་པའི་རིམ་པ་ཤེས་རབ་རྫོགས་པའི་རིམ་པ་དེ་བཟུམ་སྦེ་ཏེ་ང་བཅས་ར་དེ་ནང་གི་གསང་ཆེན་གྱི་ད་ག་ཅི་ལོ་ངེས་དོན་གྱི་གནད་དེ་དག་ཐམས་ཅད་ཆ་མཉམ་ར་ལྷམ་བསྡུས་པའི་བསྟོད་པའི་ནང་ལུ་ཏེ་ཚང་སྦེ་ཡོད་ལགས། འདུ་ཡི་གུས་ཀྱིས་བདག་ཉིད་ཐབས་ཀྱི་ལྷས། ཤེས་རབ་ཡུམ་ལ་རྗེས་སུ་ཆགས་བཞིན་པས་ཟེར་མི་འདི་གུ་ལས་མར་ཏེ་ད་གནམ་མེད་ས་མེད་ཀྱི་ཏེ་ང་བཅས་ཀྱི་རྩ་བའི་བླ་མ་ཞིང་གཤེགས་ཀྱིས་འབདཝ་ད་ལུ་ཏེ་ཉིནམ་གཅིག་ནང་ལུ་ཡང་བཤད་མ་ཚུགས་པས། ཏེ་བཤད་དེ་གི་གནང་ནི་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ཚུ་ད་ཨ་ནི་གི་སྐབས་ལུ་ཏེ་བརྩམས་ཏེ་གི་གནང་དམ་ཨིན་མས་ལགས། ད་ཨ་ནི་སྦེ་འབད་ཞིནམ་ལས་ཏེ་ནཱ་ལས་མར་ཀུན་མཁྱེན་རིན་པོ་ཆེ་གི་ད་མཛད་པ་རྒྱ་མཚོ་ལྟ་བུ་ཨིན་མས། ཏེ་ང་བཅས་ཀྱིས་ཏེ་ད་ད་ལྟོ་དེ་ནང་ལུ་ད་དེ་ཚུ་ག་ཅི་བཤད་སྡོད་པ་ཅིན་ཏེ་མར་ང་བཅས་ར་ཏེ་ད་སྐྱབས་མགོན་རིན་པོ་ཆེ་གི་རྣམ་ཐར་དངོས་གཞི་འདི་གུ་ལྷོད་ཚུགས་པར་ལཱ་ཁག་འདུག། ད་ཨ་ནི་འབད་ནི་འདི་གིས་ང་ཚུ་བསྡུ་ཚུགས་ཅིག་སྦེ་ད་ཀུན་མཁྱེན་རིན་པོ་ཆེ་གི་ངོ་མཚར་བའི་རྟགས་བརྒྱད་སྨོན་ལམ་གྱི་བརྡ་དོན་བཞི་ཟེར་ཡོད་སྨོ་ལགས། ད་ཨ་ནི་ཡོད་པའི་གི་ནང་ལས་ཏེ་དང་པོ་ངོ་མཚར་བའི་རྟགས་དང་པོ་འདི་ལགས། ངོ་མཚར་བའི་རྟགས་དང་པོ་འདི་ཏེ་ད་ངོ་མཚར་གྱི་ད་ནངས་པ་ང་བཅས་ར་ཐང་ཀ་སྦེ་བྲིས་ནི་ཡོདཔ། ཀུན་མཁྱེན་གྱི་ངོ་མཚར་རྟགས་བརྒྱད་ཟེར་ཏེ་ག་ཏེ་ཡོངས་གྲགས་ཨིན། ད་ཨ་ནི་ཏེ་ཁོང་དགུང་ལོ་21སྦེ་ཏེ་བཞུགས་པའི་གི་སྐབས་འདི་ལུ་མས་ལགས། ངོ་མཚར་གྱི་རྟགས་དང་པོ་འདི་དགུང་ལོ་21སྦེ་ཏེ་བཞུགས་པའི་གི་སྐབས་ལུ་ཏེ་ད་གནམ་ལོ་འབད་བ་ཅིན་ས་ཕོ་སྤྲེའུ་གི་ལོ་གསར་དུ་ཚེས་པའི་གི་ནང་ལུ་ཏེ་ཨ་ནི་ལས་དུས་བཟང་ལུ་ཏེ་ད་བུ་ཆུང་གསང་བའི་ནགས་ཁྲོད་ཟེར་མི་ནང་ལུ་ཏེ་བཞུགས་འབདཝ་ད་ལུ་ད་ཨ་ནཱ་ལུ་བདེ་མཆོག་ཡི་གེ་བདུན་པའི་གི་བསྙེན་པ་གནང་གནངམ་ཨིན་མས། བསྙེན་པ་ཞག་བདུན་གྱི་རིང་ལུ་བདེ་མཆོག་ཡི་གེ་བདུན་པ་སྨོ་ལགས། ཨོཾ་ཁྲི་ཧ་ཧ་ཧཱུྃ་ཧཱུྃ་ཕཊ་ཟེར་མི་འདི། ད་ཨ་ནི་ཞག་བདུན་ནམ་ཞག་བདུན་མེན་མེན་སྨ་རེ། ཞག་40དེ་ཅིག་ཏེ་བསྙེན་པ་གནང་སྟེ་འབད་རུང་རྟགས་ག་ནི་ཡང་མ་བྱུང་ཟེར་མས་ལགས། རྟགས་ག་ནི་ཡང་མ་བྱུང་ཟེར། དེ་ལས་ད་ཞག་40གི་མཐའ་མ་ལུ་དྲོ་པ་ཅིག་ཐོ་རངས་ལུ་འབདཝ་ད་ལུ་ཏེ་མནལ་ལམ་ལུ་དཔལ་འཁོར་ལོ་བདེ་མཆོག་བྱོན་འདུག་ལྟ་ཟེར་མནལ་ལམ་ནང་ན་འབདཝ་ད་ཏེ་ཡར་ནམ་མཁའ་ལུ་བལྟཝ་ད་ལུ་པ་ཟི་ལི་དཔག་ཏུ་མེད་པ་སྦེ་ཏེ་ནམ་མཁའ་ཐམས་ཅད་བཞུ་སྟེ་གི་སྦེ་ཏེ་ཡར་ལས་མར་འོང་དོ་བཟུམ་སྦེ་ཏེ་ཡར་ལས་མར་ཏེ་གནམ་སྔོན་ཆ་མཉམ་ར་བཞུ་སྟེ་ཏེ་ཀུན་མཁྱེན་རིན་པོ་ཆེ་གི་དབུ་ལས་མར་བླུག་དོ་བཟུམ་སྦེ་ཏེ་དེ་ལས་ཡར་ལས་མར་ཏེ་ད་གནམ་ཧོནམ་མི་གུ་ལས་མར་བདུད་རྩི་ཏེ་ཧོནམ་བབས་ཏེ་གི་སྦེ་ཆ་མཉམ་ར་ཀུན་མཁྱེན་རིན་པོ་ཆེ་གི་དབུ་གཙུག་ལས་མར་ཞུགས། རིམ་གྱིས་ཏེ་ཀུན་མཁྱེན་རིན་པོ་ཆེ་ཁོ་རའི་གི་སྐུ་ལུས་དེ་དག་ཐམས་ཅད་ཀྱང་ཏེ་ཨིནྡྲ་ནཱི་ལ་གི་མདོག་ལྟ་བུ་སྦེ་གྱུར། ད་ཨ་ནི་ལས་སྦེ་འབད་ཞིནམ་ལས་ཏེ་ད་སྐུ་ཡི་གི་ད་སྐུ་རྒྱབ་ག་ནི་སྐུ་ཡི་གི་རྩིབ་ལོགས་གཡོན་གྱི་ཁ་ཐུག་ལས་ཏེ་ད་གནམ་མེད་ས་མེད་ཀྱི་ཐལ་རླུང་འཚུབ་མ་དང་བཅས་པ་སྦེ་གདོན་བགེགས་དེ་དག་ཐམས་ཅད་ཆ་མཉམ་ར་དེ་ནང་ལས་ཐོན་འགྱོ། བར་ཆད་ལོ་རྒྱལ་ལོ་ཟེར་ཡི་གི་ཏེ་དེ་ཁར་ཨ་ཙི་ཙི་སྐུ་ཡང་ཨ་ཙི་ཙི་སྙུང་སྟེ་བཞུགས་དོ་ཡོད་མས། ད་ཁྱོད་བར་ཆད་ཐམས་ཅད་ལས་རྒྱལ་བ་ཨིན་ཟེར་མི་གི་སྒྲ་བྱུང་སྟེ་གི་སྦེ་སྐུ་ཡི་སྙུང་གཞི་འདི་ཚུ་ཡང་ཆ་མཉམ་ར་ཏེ་དེ་ལས་དྲག་སྟེ་གི་སྦེ་ད་ཨ་ནི་སྦེ་བྱུང་ཡི་ཟེར་མས། ད་ཨ་ནི་འདི་ང་བཅས་ར་ངོ་མཚར་བ་ངོ་མཚར་བའི་རྟགས་དང་པོ་འདི་ཨ་ནི་ཁོ་རའི་གི་ཀུན་མཁྱེན་རིན་པོ་ཆེ་གི་ཁོ་རའི་གི་གསུང་མགུར་ནང་ལུ་ག་དེ་སྦེ་ཡོད་ཟེར་བ་ཅིན། ཡབ་བཀའ་བརྒྱུད་བླ་མའི་གཅེས་ཕྲུག་ང་། ཡུམ་གནས་སུ་མཁའ་འགྲོས་སྐྱོང་བཞིན་པ། ཉམས་སྣང་ལ་དོ་གལ་མི་ཆེ་ཡང་། འཕྲལ་ཚ་ཡི་རྨི་ལྟས་དབྱངས་སུ་ལེན་ཟེར་ཨིན་མས། ད་ནཱ་ལས་མར་ངོ་མཚར་གྱི་རྟགས་དང་པོ་ནང་ལུ་ཤར་སྐྱེས་པའི་འབྱུང་གནས་ཀོང་པོའི་མཐིལ་ཟེར། གནས་བུ་ཆུང་གསང་བའི་ནགས་ཁྲོད་དེ། མགོན་འཁོར་ལོ་སྡོམ་པ་བསྙེན་པའི་ཚེ། འོད་ཐུང་ཐུང་སྤྱི་བོར་ཞུགས་པའི་མོད། ཟིལ་མཚུངས་པ་མི་སྟེར་དགེ་བ་ཙམ། ལུས་ཨིནྡྲ་ནཱི་ལའི་སྐྱ་ཁྲོ་འདྲ། དེ་རེ་གཡོན་གྱི་ཕྱོགས་ནས་བར་ཆད་ཀྱི། རླུང་དམར་པོ་འཚུབ་ཀྱིས་འདོན་པ་རྨིས་ཟེར། ད་ལྟོ་ང་ཞུ་མི་འདི་ལགས། ད་ཨ་ནི་ཏེ་ད་བདེ་མཆོག་ཡི་གེ་བདུན་པའི་གི་བསྙེན་པ་ཞག་40་གནང་མི་གི་མཐའ་མ་ལུ་ཏེ་བདེ་མཆོག་འཁོར་ལོ་སྡོམ་པ་མདུན་གྱི་ནམ་མཁའ་ལུ་བྱོན་ནུག་ཟེར། ལྟོས་ཟེར་འབོ་སྒོ་ལས་ཏེ་གནམ་ཆ་མཉམ་ར་བཞུ་སྟེ་གི་འོང་དོ་བཟུམ་སྦེ་ཏེ་འཁོར་ལོ་སྡོམ་པའི་གི་སྐུ་ལས་བདུད་རྩི་རྒྱུན་མ་ཆད་པར་བབས་ཏེ་གི་སྦེ་ཏེ་ཀུན་མཁྱེན་རིན་པོ་ཆེ་གི་སྐུ་ལུ་མར་བབས། དེ་ལས་ཀུན་མཁྱེན་རིན་པོ་ཆེ་གི་སྐུ་གཟུགས་ལུ་ཡོད་པའི་གི་ད་ནད་དང་གདོན་དང་བགེགས་དེ་དག་ཐམས་ཅད་ནཱ་རྩིབ་ལོགས་གཡོན་མའི་གི་ཁ་ཐུག་ལས་ཐོན་འགྱོཝ་ཨ་ནི་སྦེ་རྨིས་ཅི་ཟེར་མས་པ་སྨོ་ལགས། ད་ངོ་མཚར་བའི་རྟགས་དང་པོ་དེ་ཨ་ནི་ཨིན་མས་ལགས། ད་དེ་ལས་ངོ་མཚར་བའི་གི་རྟགས་གཉིས་པ་དེ་ལགས། ད་ངོ་མཚར་བའི་གི་རྟགས་གཉིས་པ་དེ་འབད་བ་ཅིན་ཏེ་གཡའ་ར་ལུང་སྤོས་སྐྱ་གཟིམ་སྤྱིལ་གསར་དུ་བཟོས་ཟེར། ད་གནམ་བྱཱར་ཅིག་ལུ་ཨིན་མས། ཏེ་ཕར་སྤོས་སྐྱ་ལུ་ཏེ་ད་ཀུན་མཁྱེན་རིན་པོ་ཆེ་ཁོ་རའི་གི་ཏེ་ད་མཚམས་བཅད་ནི་སྦེ་གཟིམ་ཁང་གསརཔ་བཟོ། ཏེ་དེ་ནང་ལུ་སྐུ་མཚམས་གནང་ནི་སྦེ་ཏེ་འབདཝ་ད་ལུ་ཏེ་ད་བར་ཆད་ད་ཕྱི་རུ་གཉིད་ལམ་ནང་མས་མ་པ་ཨིན་ནི་འདི། ད་ཨ་ནི་འབདཝ་ད་ལུ་མི་ཡི་ལུས་ལུ་སྤྲེའུ་གི་གདོང་པ་འབད་མི་ཅིག་གིས་གནོད་པ་བརྩམས། ད་དེ་རྒྱལ་པོའི་གི་བར་ཆད་ཨིན་མས་མནོ་མཁྱེན་ཏེ་གི་སྦེ་ཏེ་ཁོ་ར་གུ་རུ་རིན་པོ་ཆེ་ཏེ་གུ་རུ་དྲག་པོ་གི་སྐུ་རུ་གྱུར་པའི་གི་མི་ལུ་དེ་ལས་ཏེ་འདྲེ་གདོན་དེ་ཚུ་ཡང་གནམ་མེད་ས་མེད་ཀྱི་སྐད་ཤོར། ཏེ་ཕྱིན་ཆད་ཁྱོད་ལུ་གནོད་པ་མི་བྱེད། ཁྱོད་རའི་གི་བཀའ་ལུ་ཉན་འོང་ཟེར། ད་ཨ་ནི་སྦེ་ཏེ་འབད་ཡི་གི་ཉམས་ཨ་ནི་སྦེ་རྨིས་ཅི་ཟེར་མས་ལགས། དེ་ནང་ཀུན་མཁྱེན་རིན་པོ་ཆེ་ཁོ་རའི་གི་ཏེ་ད་གསུང་མགུར་ནང་ལུ་ག་དེ་སྦེ་འདུག་ཟེར་བ་ཅིན། གངས་དབེན་པའི་རི་བོ་སྤོས་ངད་ལྡན། རང་བྱུང་གི་འཕགས་པ་བཞུགས་པའི་ས། ཡིད་བསྒོམས་ཀྱང་མི་ཤེས་སྒྱུ་མའི་ལུས། ལྷ་རིག་འཛིན་དྲག་པོ་རྩལ་དུ་ཤར་ཟེར་མས། རི་སྟག་གདོང་འབའ་སྒྲའི་བྱིན་ཆགས་མདུན། ཁོང་ལྷ་སྲིན་དམ་བཅའ་ལེན་པ་རྨིས་ཟེར་མི་འདི་ཨ་ནི་མས་ལགས། ད་ཨ་ནི་ཏེ་ད་ངོ་མཚར་བའི་གི་རྟགས་གཉིས་པ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་ཞིནམ་ལས་ད་ནཱ་ལས་མར་གཞན་ཡང་ལེ་ཤ་འདུག། ད་དེ་ལས་ངོ་མཚར་བའི་གི་ཏེ་ད་རྟགས་གསུམ་པ་འདི་མས་ལགས། ངོ་མཚར་བའི་གི་རྟགས་གསུམ་པ་འདི་འབད་བ་ཅིན་ཏེ་ག་དེ་སྦེ་བྱུང་ནུག་གོ་ཟེར་བ་ཅིན་ཡང་སྐབས་ཤིག་ཏེ་བྱེ་རྒོད་གཟིམ་ཕུག་ཟེར་མི་ནང་ལུ་ཏེ་ཚོགས་འཁོར་ཅིག་གནངམ་ད་ལུ་དེ་ནང་ལུ་གཞན་སྤྱིར་བཏང་གི་མི་ལྔ་དྲུག་དེ་ཅིག་མི་ཤོང་ཟེར་མས་ལགས། ཏེ་མི་ལྔ་དྲུག་དེ་ཅིག་མ་ཤོང་སྟེ་འབད་ས་ཅིག་རུང་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་ད་མཐུ་སྟོབས་ལས་བརྟེན་ཏེ་གིས་ད་དེ་ཚེ་དེ་ནང་ལུ་ཚོགས་འཁོར་བསྐོར་ནི་གི་སྦེ་འབདཝ་ད་ལུ་བྱག་ཕུག་དེ་ནང་ལུ་མི་15་དེ་ཅིག་ཏེ་ཤོང་སྦེ་ཡར་སོ་ཡི་ཟེར་མས། ད་ཨ་ནི་གི་སྐབས་ལུ་ཏེ་རྗེ་བཙུན་རས་ཆུང་པ་ཨིན་ཟེར་མི་གིས་ད་དབུ་སྐྲ་རྒྱབ་ལས་མར་སིལ་བུ་སྦེ་བཏང་། ཏེ་དྲི་མ་མེད་པའི་གི་བླ་གོས་དར་དཀར་པོ་ཅིག་བཞེས་མས། བླ་གོས་དཀར་པོའི་གི་ཤམ་ཐབས་ཅིག་བཞེས། གཡས་གཡོན་ན་དེ་ལས་ལྷ་ཡི་གི་བུ་མོ་ལོ་16་ལོན་པའི་གི་མཛེས་སྡུག་ཕུལ་དུ་ཕྱིན་པ་ཏེ་བཞི་སྐོར་ར་རྐྱབ་སྟེ་གི་འདུག་ཟེར་མས། ཨ་ནི་སྦེ་ཏེ་ཀུན་མཁྱེན་རིན་པོ་ཆེ་གིས་དེ་ནང་བྱོན་ཏེ་གི་སྦེ་ཞལ་འཛུམ་ཅིག་མཛད། དེ་ལས་ཏེ་ཞལ་འཛུམ་ཅིག་མཛད་པའི་གི་མཐའ་མ་ལུ་ཏེ་ད་ཀུན་མཁྱེན་རིན་པོ་ཆེ་ལུ་ཏེ་བྱིན་གྱིས་བརླབས་པའི་གི་ཏེ་གཉིད་ལམ་དེ་སྦེ་གཟིགས་ཅི་ཟེར་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ཀུན་མཁྱེན་རིན་པོ་ཆེ་ཁོ་རའི་གི་ཏེ་གསུང་མགུར་ནང་ལུ་ག་དེ་སྦེ་འདུག་ཟེར་བ་ཅིན། མ་གྲུབ་པའི་རྒྱལ་མོས་ལུང་བསྟན་པ། ལྗོངས་རྡོ་སྤོས་མཚམས་ཀྱི་བྱེ་རྒོད་དུ། མི་ངོམས་པ་མེད་པའི་ན་ཆུང་གཉིས། གཡས་གཡོན་ནས་བལྟས་པའི་རས་ཆུང་པ་ཟེར། མཛེས་སྡུག་གི་ཕུལ་བྱུང་གཞོན་ནུའི་ཚུལ། རས་དྲི་མེད་དཀར་ཡི་ན་བཟའ་ཅན། འཛུམ་བཞིན་དུ་བྱིན་གྱིས་རློབ་པ་རྨིས་ཟེར། ཨ་ནི་སྦེ་ཏེ་ད་ཏེ་ཁོ་རའི་གི་གསུང་མགུར་ནང་ལུ་ཡང་ཨ་ནི་སྦེ་འདུག་ལགས། ད་ཨ་ནི་ག་ཅི་ལོ་ངོ་མཚར་གྱི་རྣམ་ཐར་གསུམ་པ་འདི་ཨིན་སྨོ་ལགས། ངོ་མཚར་གྱི་རྣམ་ཐར་གསུམ་པ་འདི། ད་དེ་ལས་ངོ་མཚར་གྱི་རྣམ་ཐར་བཞི་པ་འདི། ད་ངོ་མཚར་གྱི་རྣམ་ཐར་གསུམ་པ་འདི་ཡར་སོ་སྨོ་ཤིག། གསུམ་པ་འདི་འགྱོ་སྦེ་བཞག། ད་དེ་ལས་ངོ་མཚར་གྱི་རྣམ་ཐར་བཞི་པ་འདི་ཏེ་ག་དེ་སྦེ་འདུག་གོ་ཟེར་བ་ཅིན་ངོ་མཚར་གྱི་རྣམ་ཐར་བཞི་པ་འདི་ད་རུང་སྐབས་ཅིག་ཏེ་ད་རྗེ་བཙུན་མི་ལ་ལུ་ཐུན་མོང་མ་ཡིན་པའི་གི་ཐུགས་དད་པ་ཆེན་པོ་ཅིག་སྐྱེས། ཏེ་རྗེ་བཙུན་མི་ལ་རིན་པོ་ཆེ་ལུ་གསོལ་བ་འདེབས་ཏེ་གི་སྦེ་ཏེ་འབདཝ་ད་ལུ་ཕྱི་རུ་མནལ་ལམ་ཅིག་ནང་ལུ་ཏེ་ཤར་ཕྱོགས་མངོན་པར་དགའ་བའི་གི་ཞིང་ཁམས་ཨིན་ཟེར་མི་ཅིག་ནང་ལུ་ལྷོད། ཨ་ནཱ་ལུ་ཏེ་ད་ལྷ་ཡི་བུ་གཞོན་ནུ་ཅིག་གིས་ཏེ་ད་རྗེ་བཙུན་མི་ལ་ཆེན་པོ་ཏེ་ད་ལྟོ་ཡར་ག་ཅི་ལོ་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ནང་ལུ་བྱང་ཆུབ་སེམས་དཔའ་བ་ལང་སྤོས་ཀྱི་གླང་པོ་ཆེ་གི་ཏེ་སྐུ་རུ་ཏེ་བཞེངས་ཏེ་གི་སྦེ་ཡོད། ཁྱོད་མཇལ་ན་ཟེར། ཏེ་ད་མཇལ་ནི་ཟེར། ད་ཨ་ནི་སྦེ་འབད་སྦེ་ཏེ་ལྷ་ཡི་བུ་འདི་གིས་འཁྱིད་དེ་གི་སྦེ་ཏེ་རྗེ་བཙུན་མི་ལ་གི་སྐུ་མདུན་བཅརཝ་ད་ལུ་རྗེ་བཙུན་མི་ལ་འདི་ཏེ་བྱང་ཆུབ་སེམས་དཔའ་བ་ལང་སྤོས་ཀྱི་ག་ཅི་ལོ་བ་ལང་སྤོས་ཀྱི་གླང་པོ་ཆེ་གི་སྐུ་རུ་ལུ་སྦེ་ཏེ་ད་སྐུ་མདོག་བཻ་ཌཱུརྱ་ཡི་གི་མདོག་སྦེ་བྱིན་རླབས་གཟི་བརྗིད་མཚུངས་པ་མེད་པ་སྦེ་ཏེ་བཞུགས་ནུག་ཟེར་མས། ད་ཨ་ནི་གི་ལྟ་བ་ལུ་ཞལ་མཇལ་ཕྱག་དབང་ཞུཝ་ད་ལུ་ཏེ་རྗེ་བཙུན་མི་ལ་གིས་ཡར་ལས་མར་ཞལ་འཛུམ་འཛུམ་གྱི་སྒོ་ནས་གཟིགས་ཏེ་གི་སྦེ་ད་ཨ་ནི་སྦེ་དེ་ལས་ཏེ་ཨ་ནི་གི་རྨི་ལམ་ཅིག་རྨིས་ཅི་ཟེར། ཏེ་དེ་ཀུན་མཁྱེན་རིན་པོ་ཆེ་ཁོ་རའི་གི་ཏེ་ཨ་ནཱ་ལུ་གསུང་མགུར་ནང་ལུ་ཨ་ནི་སྦེ་འདུག་ལགས། དཔལ་བཀྲ་ཤིས་མཐོང་སྨོན་ཆོས་སྒྲ་དེ། ཕ་བཞད་པ་རྡོ་རྗེའི་སྤྱན་སྔ་ནས་ཟེར། ཕ་བཞད་པ་རྡོ་རྗེའི་སྤྱན་སྔ་ནས། ཞིང་མངོན་དགའ་དགེ་བའི་སྲས་ཀྱི་གཙོ། མཚན་བ་ལང་སྤོས་ཀྱི་གླང་པོ་ཆེ། སྐུ་སྔོ་བསངས་འདྲེན་བྱེད་བདུད་རྩིའི་བཅུད། ས་སྐྱོན་མེད་ཚལ་གྱི་གཞལ་མེད་ཁང་། མཚམས་ལྷ་བུས་བརྒྱན་ཏེ་མཇལ་བ་རྨིས་ཟེར། ད་ལྷ་ཡི་བུ་གིས་འཁྱིད་དེ་གི་སྦེ་ཏེ་རྗེ་བཙུན་མི་ལ་ཞལ་མཇལ། རྗེ་བཙུན་མི་ལ་ཏེ་ད་བྱང་ཆུབ་སེམས་དཔའ་བ་ལང་སྤོས་ཀྱི་གླང་པོ་ཆེ་གི་རྣམ་པ་སྦེ་ཏེ་བཞུགས་མི་འདི་ལས་ཏེ་ད་བྱིན་རླབས་འདི་ཚུ་ཞུ་ཞལ་འཛུམ་མཛད་དེ་གིས་སྦེ་ཨ་ནི་སྦེ་ཏེ་ཨ་ནི་སྦེ་མི་ཅིག་ཨིན་ཟེར་སྨོ་ལགས། ད་ཨ་ནི་གི་ངོ་མཚར།